རེས་ཤེས་རིག་གི་ལས་རིམ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་རེས་ནངས་པ་ཏེ་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་མ་པ་ད་སློབ་གྲྭ་ལྟེ་བ་འདི་ཚུ་འདི་གཞི་བཙུགས་འབད་དེ་ཏེ་ལོ་ངོ་ཡོདཔ་ཅིག་གསུམ་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་སློབ་གྲྭ་ལྟེ་བ་གཞི་བཙུགས་འབད་ཞིནམ་ལས་ཚུར་ཏེ་སློབ་གྲྭ་གི་གནས་སྟངས་འདི་ཚུ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་སྐོར་ལས་ཏེ་ཤེས་རིག་ལྷན་ཁག་ཁ་ཐུག་ལས་ཏེ་ཤེས་རིག་བློན་པོ་ནོར་བུ་དབང་ཕྱུག་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ཏེ་ད་ད་རེས་ཏེ་བློན་པོ་གིས་ཕྱག་ལཱ་ག་དེ་སྦེ་ཏེ་མཛད་དགོཔ་ཡོད་རུང་ཏེ་ང་བཅས་ཀྱི་ལས་རིམ་འདི་ཁག་ཆེཝ་གཟིགས་ཏེ་གི་སྦེ་ཏེ་ལས་རིམ་ནང་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་བྱོན་པ་ལེགས་སོ་ཡོད་ཟེར་ཞུ་གེ་ལགས། ད་བློན་པོའི་ཁ་ཐུག་ལས་མ་པ་ང་བཅས་ཀྱིས་ཧེ་མ་ཡང་ཏེ་ལས་རིམ་འདི་ཚུ་འགོ་འདྲེན་འཐབ་སྟེ་ར་ཡོད། ཨིན་རུང་ཡང་ད་རུང་ཁ་གསལ་གྱི་དོན་ལུ་ཚར་གཅིག་ད་སློབ་གྲྭ་ལྟེ་བ་བཙུགས་ནི་གི་གནས་སྐབས་ཅིག་ད་ནཱ་ཤེས་རིག་ལྷན་ཁག་གི་ཁ་ཐུག་ལས་ག་དེ་སྦེ་གཟིགས་ཏེ་གི་སྦེ་བཙུགས་བཙུགསཔ་ཨིན་ན་ཨ་ནི་སྐོར་ལས་ཅིག་སྦེ་གསུང་གནང་ཟེར་ཞུ་གེ་ལགས། མ་པ་ང་བཅས་འབྲུག་པའི་མི་སེར་རེ་རེ་བཞིན་དུ་གི་ཚ་གྱང་འདི་ནང་འཁོད་ནང་ལས་ཏེ་ང་བཅས་བུ་གཞི་གི་ཕམ་ཚུ་གི་ཏེ་ཚ་གྱང་ངོ་མ་ཅིག་འདི་ད་ང་བཅས་ཨ་ལུ་བུ་ཚུ་ཚུ་ད་སྦོམ་ཐལ་འབདཝ་ད་ལུ་ཏེ་ག་དེ་སྦེ་ལྕོགས་གྲུབ་བལྟ་སྟེ་གི་སྦེ་ཏེ་ཁོང་ར་གི་མི་ཚེ་ག་དེ་སྦེ་སྐྱོང་ཚུགས་ག་ཟེར་བའི་གི་ཏེ་ཐུགས་ཀྱི་ཚ་གྱང་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ཕམ་རེ་རེ་བཞིན་དུ་གི་ཁོང་ར་གི་སྨོན་ལམ་ཁོང་ར་གི་རེ་བ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ལྕོགས་གྲུབ་བལྟ་དགོ་ཟེར་ཞུ་ནི་ལགས་ཨ་ལུ་ཚུ་ལུ། ཏེ་འདི་ལྕོགས་གྲུབ་བྱིན་ས་གི་ས་གོ་འདི་ཏེ་ང་བཅས་སློབ་གྲྭ་ཁ་ལས་ཕར་ཨིན་ཟེར་ཞུ་ནི། ཏེ་འདི་ལྕོགས་གྲུབ་བལྟ་ནི་གི་ཐབས་བྱུས་ངོ་མ་འདི་ཏེ་ཤེས་ཡོན་འདི་ཨིན་ཟེར་ཞུ་ནི་ལགས། སྤུས་ཚད་ལྡན་པའི་གི་ཤེས་ཡོན་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་འདི་ནམ་ར་འབད་དེ་འབད་རུང་ཤེས་རིག་གི་ཏེ་ལཱ་འདི་བཟོ་ནི་ཟེར་ཏེ་རྩ་དང་པོ་ལས་མེད་ཟེར་ཞུ་ནི་ལགས། ད་རིས་བ་ནངས་པ་དྲག་ནངས་པ་བ་གནངས་ཚེ་ལེགསཔ་སྦེ་ང་བཅས་ཀྱི་ཤེས་རིག་གི་སྤུས་ཚད་འདི་ཏེ་ལོ་གཅིག་བ་ལོ་གཅིག་དྲག་སྦེ་བཟོ་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཐབས་ཤེས་ཐབས་བྱུས་འཆར་གཞི་ཏེ་སྲིད་བྱུས་འདྲ་མ་འདྲཝ་ལེ་ཤ་ང་བཅས་ཀྱིས་བརྩམ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་དུས་རབས་21པ་ནང་ལུ་ང་བཅས་ཀྱིས་རྐངམ་བཀལ་འབདཝ་ད་ལུ་ད་འཛམ་བུ་གླིང་གི་གནས་སྟངས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འགྱུར་བ་སྦོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འགྱུར་བ་སྦོམ་སྦེ་འགྱོ་འབདཝ་ད་ལུ་ད་མ་འོངས་པ་གི་གནས་སྟངས་མ་འོངས་པ་གི་འཛམ་བུ་གླིང་ནང་ལུ་སྡོད་དགོ་མི་གི་མི་སེར་འདི་ཏེ་ད་རེས་ཀྱི་ན་གཞོན་ཚུ་ཨིན་ཟེར་ཞུ་ནི། ཏེ་ཁོང་གྲ་སྒྲིག་འབད་དགོ་ལགས། ཏེ་ཁོང་གྲ་སྒྲིག་འབདཝ་ད་ལུ་ཏེ་འདི་སྤུས་ཚད་ལྡན་པའི་གི་ཤེས་ཡོན་འདི་ད་ལྟོ་ལས་ར་སྤྲོད་དེ་གི་སྦེ་གྲ་སྒྲིག་འབད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཡོད་པའི་གི་ཤེས་རིག་གི་ཏེ་དྲག་སྦེ་བཟོ་ནི་གི་ཏེ་ཐབས་ཤེས་ཅིག་ང་བཅས་ཀྱིས་ཏེ་སློབ་གྲྭ་ལྟེ་བ་གཞི་བཙུགས་འབད་དགོཔ་སྦེ་ཏེ་ང་བཅས་ཀྱིས་ཨ་ནི་སྦེ་ངོས་འཛིན་འབད་ཡི་ཟེར་ཞུ་ནི་ལགས། ལགས། ད་ཨ་ནི་ད་ནཱ་གིས་ཐུགས་བཞེད་གནང་མི་བཞིན་དུ་ཏེ་སློབ་གྲྭ་ལྟེ་བ་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ཏེ་ད་ད་ལྟོ་གི་གནས་སྟངས་འབད་བ་ཅིན་ག་ཅི་བཟུམ་ཅིག་གུ་ལྷོད་དེ་ཡོད་ག། ཏེ་ཡར་རྒྱས་འབད་བ་ཅིན་ད་ཡར་རྒྱས་ག་དེ་སྦེ་འགྱོ་སྟེ་ཡོདཔ་ཨིན་ན། གནས་སྟངས་འབད་བ་ཅིན་ག་ཅི་བཟུམ་ཅིག་གུ་ལྷོད་དེ་ཡོདཔ་ཨིན་ན། ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ད་མ་པ་སློབ་གྲྭ་ལྟེ་བ་གཞི་བཙུགས་འབད་དེ་གི་སྦེ་ད་ལོ་གཉིས་དེ་ཅིག་ད་ཡར་སོ་ཡི། ཏེ་མ་པ་ང་བཅས་ཀྱིས་འཆར་གཞི་བརྩམས་ཏེ་གི་སྦེ་འདི་ཏེ་ལོ་བཞི་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ངོ་མ་སྦེ་ད་འདི་ད་ཤེས་རིག་གི་ད་ལེགས་བསྒྱུར་ཟེར་སླབ་ཨིན། ཨེ་ཇུ་ཀེ་ཤཱན་རི་ཕོརམ་ཟེར། ད་ཨ་ནཱ་ལས་ཁག་ཆེ་བའི་གི་དོན་ཚན་འདི་ཏེ་ང་བཅས་ཀྱི་སློབ་གྲྭ་ལྟེ་བ་འདི་ཨིན། ད་སློབ་གྲྭ་ལྟེ་བ་གཞི་བཙུགས་འབད་དེ་གི་སྦེ་ཏེ་ལོ་གཉིས་ཡར་སོ་ཡི་ཟེར་ཞུ་ནི་ལགས། ལོ་གཉིས་ཀྱི་ནང་འཁོད་ནང་ལུ་སློབ་གྲྭ་ལྟེ་བ་ཏེ་60་ང་བཅས་ཀྱི་རྒེད་འོག་205་ཏེ་རྫོང་ཁག་21གི་ནང་ལུ་ཏེ་གཞི་བཙུགས་འབད་འབདཝ་ད་ལུ་ད་རེས་ཏེ་ཨ་ལུ་བུ་ཚུ་50000་ལུ་ཏེ་སློབ་གྲྭ་ལྟེ་བ་གི་ཞབས་ཏོག་ཕུལ་ཚུགས་ཏེ་གི་སྦེ་ཡོད། ཏེ་འདི་ལས་བརྟེན་ཏེ་གི་སྦེ་ཏེ་ཨ་ལུ་ཚུ་ལུ་ཤེས་ཡོན་སྦྱང་ནི་གི་ནང་ལུ་ཏེ་ཁེ་ཕན་བྱུང་། ཏེ་ཕམ་ལུ་སྟབས་བདེ་ཏོག་ཏོ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ལགས། ད་སློབ་གྲྭ་ལྟེ་བ་འདི་གཞི་བཙུགས་འབད་བའི་སྐབས་འདི་ལུ་ད་ས་གོ་སྨོ་ལགས། དེ་ལས་རྫོང་ཁག་འདི་ཚུ་ནང་ལུ་ཏེ་སློབ་གྲྭ་གི་ཐོབ་ཐང་དང་ས་གོ་དང་འཁྲིལ་ཏེ་འདུག་པ་ལགས། ད་ག་ར་ནང་འདི་མེད། ཡོདཔ་ཅིག་སློབ་གྲྭ་ལྟེ་བ་60་དེ་ཅིག་འབད་འབདཝ་ད་འདི་ཚུ་ཡང་ད་སློབ་གྲྭ་ལྟེ་བ་ཨིན་ཟེར་བཟོཝ་ད་ལུ་ཨ་ནི་སློབ་གྲྭ་ལྟེ་བ་བཟོ་ནི་ཨིན་ཟེརཝ་ད་ལུ་ཚད་གཞི་དང་ཐོབ་ཐང་འདི་ཚུ་ཏེ་ག་ཅི་ལུ་གཟིགས་ཏེ་གི་སྦེ་ནཱ་བུ་གིས་ཨ་ནི་ད་སློབ་གྲྭ་ལྟེ་བ་འདི་བཟོ་དོ་ཡོདཔ་ཨིན་ན། ཨ་ནི་སྐོར་ལས་ཅིག་ལགས། མ་པ་ཚད་གཞི་དང་ཏེ་ཐོབ་ཐང་དང་ཨ་ནི་ཚུ་གི་ཏེ་ལོ་རྒྱུས་སླབ་འབདཝ་ད་ལུ་ང་བཅས་ཀྱིས་མཁྱེན་དགོཔ་འདི་ཏེ་གཙོ་བོ་ར་སྤྱིར་བཏང་གི་ང་བཅས་ཀྱི་ཏེ་སྲིད་བྱུས་ག་ཅི་ཨིན་མི་ན་ཡོདཔ་ཨིན་ན་ཨ་ནི་མཁྱེན་དགོ་ཟེར་ཞུ་ནི། ང་བཅས་མི་སེར་ཚུ་གིས་ལགས། ད་ང་བཅས་གཞུང་གི་ཧོངས་ལས་ཏེ་སྲིད་བྱུས་ངོ་མ་འདི་ད་ང་བཅས་རྒྱལ་ཁབ་ནང་ལུ་ད་ལྟོ་ཏེ་ཨ་ལུ་འབུམ་གཅིག་དང་ཏེ་60000་ལྷགཔ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་སྲིད་བྱུས་འདི་ད་ཨ་ལུ་བུ་ཚུ་རེ་རེ་བཞིན་དུ་ཏེ་ཁོང་ར་ཕམ་གྱིས་གདམ་ཁ་རྐྱབ་འདྲཝ་ཅིག་འབད་བ་ཅིན་ཨ་ལུ་གིས་འདི་ནང་ལུ་དང་ན་སྐྱེཝ་འདྲཝ་ཅིག་འབད་བ་ཅིན་ང་བཅས་སློབ་གྲྭ་ལྟེ་བ་ནང་ལུ་ས་གོ་མ་ལང་ལངམ་སྦེ་ཏེ་བཟོ་ནི་གི་སྲིད་བྱུས་འདི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གིས་རྩིས་རྐྱབ་ཅི། ང་བཅས་ཀྱིས་རྩིས་རྐྱབ་འབདཝ་ད་ལུ་སློབ་གྲྭ་ལྟེ་བ་ཏེ་བསྡོམས་ཀྱིས་གྱངས་ཁ་121་ང་བཅས་ཀྱིས་གཞི་བཙུགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཏེ་ཨ་ལུ་ཆ་མཉམ་ལུ་ང་བཅས་སློབ་གྲྭ་ལྟེ་བ་ནང་ལུ་ སྤྲོ་བ་ཡོད་མི་ཚུ་ལུ་ང་བཅས་ཀྱིས་ས་གོ་ཏེ་ཞབས་ཏོག་སྤྲོད་ཚུགས་ནི་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སློབ་གྲྭ་ལྟེ་བ་ད་ལྟོ་60གཞི་བཙུགས་འབད་ཡི། དེ་ལས་ད་ད་རེས་འཆར་གཞི་11པ་ཏེ་མཇུག་བསྡུ་ཁམས་ཅིག་ཁར་ལྷོད་ཅི། འཆར་གཞི་12པ་འགོ་བཙུགས་འབདཝ་ད་ལུ་ལོ་དང་པ་དང་གཉིས་པ་གི་ནང་ལུ་ད་རུང་60གཞི་བཙུགས་འབད་འབདཝ་ད་ལུ་སློབ་གྲྭ་ལྟེ་བ་ང་བཅས་ར་གི་དམིགས་པ་དང་འཁྲིལ་ཏེ་གིས་སྦེ་ཏེ་120གཞི་བཙུགས་འབད་ཚུགས་ནི་མས་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས་སློབ་གྲྭ་ལྟེ་བ་འདི་གཞི་བཙུགས་འབདཝ་ད་ལུ་མ་པ་ན་གཞོན་སློབ་ཕྲུག་འདི་ཚུ་དང་སློབ་ཕྲུག་ཚུ་སློབ་གྲྭའི་ནང་ལུ་འདི་ཕན་བདེ་ཐོགས་དོ་ཨིན་པས་ལགས། ཨིན་རུང་ཡང་ད་མི་སེར་ཚུ་གིས་མང་ཤོས་ཅིག་གིས་ར་ད་ཨ་ནི་སྦེ་བསམ་འཆར་བཀོད་ས་གོ་ཡི་ལགས་ང་བཅས་ཀྱིས། ཏེ་ད་ཨ་ནི་སློབ་གྲྭ་ལྟེ་བ་གི་མཐུན་རྐྱེན་དང་ཨ་ནི་ཐོབ་ཐང་འདི་ཚུ་ག་ཅི་ར་ཐོབ་ནི་ཨིན་རུང་ཏེ་མང་ཤོས་ཅིག་ད་ཨིན་ནི་འདི་ང་བཅས་རའི་ཕམ་ཉམ་ཆུང་སྨོ་ལགས། དེ་ལས་ལམ་ཐག་རིང་ས་འབད་མི་འདི་ཚུ་ལུ་འབད་རུང་ཡང་ཏེ་ད་ཐོབ་ཐང་ལུ་ཡོདཔ་ཅིག་ཏེ་འདྲ་མཉམ་སྦེ་མི་འགྱོ་ཡ་ཟེར་ལགས། ཉམ་ཆུང་གི་ཨ་ལུ་ལུ་མེན་པར་ད་ས་གོ་བདེ་མི་ནང་ཡོད་མི་འདི་ཚུ་གིས་ཐོབ་དོ་བཟུམ་སྦེ་ཨ་ནི་བཟུམ་མའི་བསམ་འཆར་རེ་བཀོད་མི་འདུག། ཨ་ནི་འབདཝ་ད་ནཱ་གིས་འདི་ལུ་ག་དེ་སྦེ་ཐུགས་བཞེད་གནང་དོ་ག་ཅི་ལགས། མ་པ་ཅིག་ལས་བལྟ་བ་ཅིན་ང་བཅས་ཕམ་ལ་ལུ་ཅིག་ཏེ་དྲག་སྦེ་ཐོན་ནུག་ཟེར་ཞུ་ནི། ལྕོགས་གྲུབ་འདུག་ཟེར་ཞུ་ནི་ལགས། ཏེ་ལོགས་ཅིག་ཁ་ལས་བལྟ་བ་ཅིན་ཏེ་ནང་འཁོད་ནང་ལས་ཡང་ཏེ་མཐའ་ཟུར་གྱི་རྫོང་ཁག་ཏེ་མཐའ་ཟུར་གྱི་རྒེད་འོག་ནང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ཕམ་མང་ཤོས་ཅིག་ཉམ་ཆུང་སྦེ་ཡོད་ས་མཐོང་ཡི་ཟེར་ཞུ་ནི། ཏེ་ང་ར་ཤེས་རིག་བློན་པོ་གི་འགན་ཁུར་རྩིས་ལེན་ཏེ་གིས་སྦེ་ཏེ་ད་རེས་ལོ་གཅིག་དེ་ཅིག་འགྱོ་ཡི། ལོ་གཅིག་གི་ནང་ལུ་ཏེ་སློབ་གྲྭ་ལྟེ་བ་ཨིན་མི་དང་མེན་མི་ང་བཅས་ཀྱི་རྒེད་འོག་205གི་ནང་ལུ་སློབ་གྲྭ་ཡོདཔ་ཅིག་235དེ་ཅིག་ནང་ལུ་འགྱོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་ལུ་སློབ་གྲྭ་གི་གནས་སྟངས་ག་དེ་སྦེ་ཨིན་ན་ང་བཅས་ཀྱི་ཕམ་དང་ཨ་ལུ་ཚུ་གི་ལྕོགས་གྲུབ་ག་དེ་སྦེ་ཨིན་ན་ང་བཅས་ཀྱིས་ང་གིས་ལེགས་ཤོམ་སྦེ་ར་བལྟ་ཚུགས་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྕོགས་གྲུབ་ཡོད་མི་ཕམ་མང་ཤོས་ཅིག་བརྒྱ་ཆ་ལས་བྱས་པ་ཅིན་ཏེ་བརྒྱ་ཆ་90དེ་ཅིག་འདི་ག་ཏེ་འདུག་ཟེར་བ་ཅིན་ཏེ་ནཱ་ཁྲོམ་ཁ་ལུ་ཁྲོམ་ཁ་ཟེརཝ་ད་ལུ་ཐིམ་ཕུག་ཕུན་ཚོགས་གླིང་དགེ་ལེགས་ཕུག་ཏེ་བསམ་གྲུབ་ལྗོངས་མཁར་ཚུ་ཨིན་མས་ཟེར་ཞུ་ནི་ལགས། དེ་མེན་པའི་གི་ཏེ་གཞན་མི་རྒེད་འོག་ནང་ལས་ཕར་འདི་ག་ར་ཧ་ལམ་ཏེ་ག་ར་ཉམ་ཆུང་འདྲན་འདྲ་ཙམ་ཅིག་སྦེ་ར་མཐོང་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སློབ་གྲྭ་ལྟེ་བ་འདི་ཐིམ་ཕུག་ལུ་མེད། དགེ་ལེགས་ཕུག་ལུ་མེད། བསམ་གྲུབ་ལྗོངས་མཁར་ལུ་མེད། ཏེ་འདི་དང་འདྲཝ་སྦེ་གཅིག་འདི་ཁྲོམ་གྱི་སློབ་གྲྭ་བཞི་འབདཝ་ད་ལུ་གཅིག་དགེ་ལེགས་ཕུག་བསམ་གྲུབ་ལྗོངས་མཁར་ཐིམ་ཕུག་དང་ཕུན་ཚོགས་གླིང་ཨིན། ཁྲོམ་བཞི་ནང་ལུ་མེད་ཟེར་ཞུ་ནི་ལགས། ཏེ་སློབ་གྲྭ་ལྟེ་བ་ད་ལྟོ་60གཞི་བཙུགས་འབད་མི་འདི་ཏེ་རྫོང་ཁག་གཞན་ཁ་ལས་ཕར་ཏེ་རྒེད་འོག་གཞན་ཁ་ལས་ཕར་ཨིན་ཟེར་ཞུ་ནི་ལགས། ཏེ་མང་ཤོས་ཅིག་ཏེ་རེ་རེ་གཉིས་གཉིས་ཕམ་དྲགཔ་གི་ཨ་ལུ་བུ་ཚུ་ལུ་ཡང་ཕན་ཐོགས་འབྱུང་འོང་། ད་མང་ཤོས་ཅིག་འདི་ང་བཅས་ཉམ་ཆུང་གི་ཕམ་ཚུ་ལུ་ར་ཕན་ཐོགས་འབྱུང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ད་དོ་རུང་ནཱ་ཤེས་རིག་ལྷན་ཁག་གི་ཁ་ཐུག་ལས་ལགས་ཏེ་མ་པ་སློབ་ཕྲུག་དང་ཕམ་ག་ར་ལུ་ཕན་ཐོགས་ནི་གི་དོན་ལུ་ར་ཏེ་གཞི་བཙུགས་འབདཝ་ཨིན་མས། ད་དོ་རུང་འདི་ད་སློབ་ཕྲུག་ལ་ལུ་ཅིག་གིས་ང་བཅས་ཀྱིས་ད་ལྟ་ཞིནམ་ལས་ར་འགྱོ་སྨོ་ལགས། ཁོང་ལུ་ཨ་ནི་སྦེ་བསམ་འཆར་རེ་དྲིས་ད་ཁོང་གིས་བསམ་འཆར་རེ་བཀོད་ནི་འདུག་ལགས། ཨ་ནི་འབདཝ་ད་ད་ཁོང་གིས་སླབ་མི་ལགས་སློབ་གྲྭ་ལྟེ་བ་ནང་གི་ད་མཐུན་རྐྱེན་ཚངམ་སྦེ་ཐོབ་མི་སློབ་ཕྲུག་འདི་ཚུ་གིས་འབད་བ་ཅིན་ཏེ་ད་ང་བཅས་འདི་ད་སློབ་གྲྭ་ལྟེ་བ་གི་མཐུན་རྐྱེན་ཐོབ་ཅི་ཟེར་དཔའ་ཉམས་ཀྱི་སྒོ་ལས་ཁོང་ལུ་སླབ་སྦེ་འབདཝ་ད་ལུ་ཁོང་གིས་དེ་ལས་ཁྲལ་ཁྲལ་སྐབས་ཁོང་ད་སློབ་གྲྭ་ལྟེ་བ་གི་ཞབས་ཏོག་མ་ཐོབ་མི་འདི་ཚུ་གིས་འབད་བ་ཅིན་ཏེ་ཁོང་ལུ་དེ་ལས་ཨ་ནི་སེམས་པ་ཞུམ་སྟེ་གིས་སྦེ་དཔེ་ཆ་ལྟ་མ་ཚུགས་སྨོ་ལགས། ལ་ལུ་ཅིག་རུང་མཐུན་རྐྱེན་ག་ར་ཚངམ་ཐོབ་སྦེ་ཨ་ནི་སྦེ་དཔའ་ཉམས་སྐྱེ་མི་ཨ་ནི་བཟུམ་འདུག་ཟེར་མས། ཏེ་ཨ་ནི་ཚུ་ནང་ལུ་ནཱ་བུ་གིས་ག་དེ་སྦེ་གཟིགས་དོ་ག་ཅིག་ལགས་སློབ་ཕྲུག་ཚུ་ལུ། ད་ལྟོ་སློབ་གྲྭ་ལྟེ་བ་གི་ཞབས་ཏོག་མཐུན་རྐྱེན་ཚུ་མ་ཐོབ་མི་ཏེ་སློབ་ཕྲུག་གྱངས་ཁ་ལས་བྱས་པ་ཅིན་ལེ་ཤ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཚ་ངེས་གཏན་ད་རུང་ར་སློབ་གྲྭ་ལྟེ་བ་60གཞི་བཙུགས་འབད་དགོཔ་འདི་ཏེ་ཁག་ཆེ། ཨ་ནི་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་སྲིད་བྱུས་ནང་ལུ་བཙུགས་ཏེ་འདི་འཆར་གཞི་བརྩམས་ཏེ་གིས་སྦེ་ཏེ་ད་སློབ་གྲྭ་ལྟེ་བ་གཙོ་བོ་ར་120དགོ་ཟེར་གོ་མི་འདི་ཏེ་ད་རེས་ཀྱི་གནས་སྟངས་ཨ་ནི་བཟུམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཆ་མཉམ་འདྲ་མཉམ་སྦེ་ང་བཅས་ཀྱིས་ཕུལ་ཚུགསཔ་བཟོ་ནི་གི་འདི་དམིགས་པ་འདི་ལུ་བསྐྱེད་དེ་གིས་སྦེ་ཨིན་ཟེར་ཞུ་ནི་ལགས། ད་ད་ལྟོ་ནཱ་ཤེས་རིག་བློན་པོ་གིས་གསུངས་དོ་བཟུམ་སྦེ་ར་ཏེ་སློབ་གྲྭ་ལྟེ་བ་འདི་ཏེ་ད་འདྲ་མཉམ་སྦེ་ཐོབ་ནི་གི་དོན་ལུ་སློབ་གྲྭ་ལྟེ་བ་འདི་མང་སུ་ཅིག་བཙུགས་ནི་གི་འཆར་གཞི་མས་སྨོ་ལགས། ཨ་ནི་འབདཝ་ད་ད་སློབ་གྲྭ་ལྟེ་བ་འདི་མང་སུ་ཅིག་བཙུགས་ནི་གི་དོན་ལུ་ད་མ་དངུལ་འདི་ཚུ་ཡང་ཏེ་ཨ་ཙི་ད་ཤེས་རིག་ལྷན་ཁག་ཁར་མ་དངུལ་གྱི་སྟབས་བདེཝ་མ་བདེཝ་ཚུ་ག་དེ་སྦེ་ཡོད་ག་ལགས། ད་ལྟོ་ལོ་གཉིས་ཀྱི་ནང་ལུ་ང་བཅས་ཀྱིས་སློབ་གྲྭ་ལྟེ་བ་60གཞི་བཙུགས་འབད་འབདཝ་ད་ལུ་ད་མ་དངུལ་ག་དེ་སྦེ་འགྱོཝ་ཨིན་ན་ཟད་འགྲོ་ག་དེ་སྦེ་འགྱོཝ་ཨིན་ན་ཏེ་ང་བཅས་ཀྱིས་ཉམས་མྱོང་ཅིག་རྩིས་ཅིག་བདའ་ཟུན་ཡི་ཟེར་ཞུ་ནི་ལགས། ད་ཨ་ནི་རྩིས་ཕབ་དེ་ལས་ཉམས་མྱོང་ཚུ་ཐོབ་འབདཝ་ད་ལུ་ད་རུང་ང་བཅས་ཀྱི་བློ་སྟོབས་འབྱུང་ཡི་ཟེར་ཞུ་ནི་ལགས། ད་རུང་སློབ་གྲྭ་ལྟེ་བ་60གཞི་བཙུགས་འབད་ཚུགས་པའི་གི་ཏེ་བློ་སྟོབས་འབྱུང་ཡི་ཟེར་ཞུ་ནི། ཏེ་ད་རེས་ང་བཅས་རའི་གི་དཔལ་འབྱོར་གྱི་གནས་སྟངས་བལྟ་སྟེ་ར་འབད་དེ་འབད་རུང་ཏེ་ད་སློབ་གྲྭ་ལྟེ་བ་120བཙུགས་པའི་གི་ཏེ་ལྕོགས་གྲུབ་ཅིག་འདི་ཏེ་བལྟ་ཚུགསཔ་ཅིག་ཟེར་ཞུ་ནི་ལགས། ད་ང་བཅས་ཀྱི་ག་ར་གིས་སླབ་ཨིན་མས། ག་ར་གིས་ཐུགས་ཀྱི་ཚ་གྱང་ཏེ་བཞེསཔ་ཨིན་མས། ད་ཤེས་རིག་འདི་གནམ་མེད་ས་མེད་ཁག་ཆེ་ཟེར། ད་ཤེས་རིག་འདི་ཁག་ཆེཝ་སྦེ་ཐད་རི་བ་རི་ངེས་ཏིག་སྦེ་ཏེ་ངོས་འཛིན་འབདཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཟད་འགྲོ་དུམ་གྲ་རེ་བཏང་ནི་གི་ནང་ལུ་འདི་ཏེ་ང་བཅས་ཀྱིས་ཐེ་ཚོམ་ཆགས་ནི་མི་འོང་ཟེར་ཞུ་ནི། ད་རེས་ང་བཅས་ར་གི་དཔལ་འབྱོར་གནས་སྟངས་འདི་ལེགས་ཤོམ་འགྱོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་རེས་འཆར་གཞི་11པ་འདི་ཏེ་ང་བཅས་ཀྱི་ད་ཟད་འགྲོ་འཆར་དངུལ་ཡོངས་བསྡོམས་ཀྱི་ཏེ་ལོ་ལྔ་གི་འཆར་དངུལ་ཏེ་ཐེར་འབུམ་221། ཏེ་འདི་ཚུ་ཡང་ནང་འཁོད་ཀྱི་འོང་འབབ་འབད་བ་ཅིན་ཏེ་བརྒྱ་ཆ་70དེ་ཅིག་ང་བཅས་ར་གི་ནང་འཁོད་ཀྱི་འོང་འབབ་ལས་སྦེ་ཏེ་དེ་སྦེ་བཏང་དོ་ཟད་འགྲོ་དེ་སྦེ་བཏང་དོ་ཟེར་ཞུ་ནི། ད་འཆར་གཞི་12པ་ཐད་འབདཝ་ད་ལུ་ ད་རུང་ང་བཅས་ཀྱི་ནང་འཁོད་ཀྱི་འོང་འབབ་དེ་བ་མངམ་ཐོབ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་སློབ་གྲྭ་ལྟེ་བ་ད་རུང་60་གཞི་བཙུགས་འབད་ནི་གི་ནང་ལུ་ཏེ་ང་ར་ལས་འདི་ཐེ་ཚོམ་ག་ནི་ཡང་མེད་ཟེར་ཞུ་ནི། ཏེ་འབད་ཚུགསཔ་ར་ཚུགས་ཟེར་ཞུ་ནི་ལགས། ལགས་ལགས། ད་ང་བཅས་ཀྱིས་ད་རུང་ད་ནཱ་ཤེས་རིག་ལྷན་ཁག་ལུ་ཏེ་ང་བཅས་ར་རྒྱ་གར་གཞུང་གིས་སྨོ་ལགས་མ་དངུལ་འདི་ཚུ་གནང་སྟེ་གིས་སྦེ་ཤེས་རིག་ལྷན་ཐབས་ཀྱི་མ་དངུལ་ཟེར་ཨ་ནི་བཟུམ་གནང་སྟེ་ཡོད་པའི་སྐོར་ལས་ཨ་ནི་སྦེ་གོ་ཡི་ལགས། ད་ཨ་ནི་འབདཝ་ད་ད་ཨ་ནི་ཚུ་ཡང་ད་མ་དངུལ་ཐོབ་མི་འདི་ཚུ་ཡང་ག་ར་ད་སློབ་གྲྭ་ལྟེ་བ་གི་གཞི་བཙུགས་འབད་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་ན་ཡང་ཅིན་ཤེས་རིག་འདི་ཤེས་རིག་གི་སྤུས་ཚད་འདི་ཡར་རྒྱས་གཏང་ནི་ནང་ལུ་ལག་ལེན་འཐབ་ནི་ཨིན་ན་འདི་ཚུ་ག་དེ་སྦེ་ཡར་རྒྱས་གཏང་ནི་ཨིན་ན་ཨ་ནི་སྐོར་ལས་ཅིག་ལགས། ད་མ་དངུལ་གྱི་ལོ་རྒྱུས་སླབ་འབདཝ་ད་ལུ་ང་བཅས་རྒྱལ་ཁབ་ནང་ལུ་ད་ལྟོ་ལོ་ལྔ་གི་འཆར་དངུལ་འདི་ད་ཅི་ཞུ་དོ་བཟུམ་སྦེ་ཐེར་འབུམ་221་ཨིན་ལགས། བསྡོམས་ཀྱི་ཡོངས་བསྡོམས་ཀྱི། ད་འདི་ནང་ལས་ང་བཅས་ཀྱིས་སློབ་གྲྭ་ལྟེ་བ་གཞི་བཙུགས་འབད་ནི་གི་ནང་ལུ་ཟད་འགྲོ་ག་དེམ་ཅིག་བཏང་ཡི་ཟེར་བ་ཅིན་ཐེར་འབུམ་གསུམ་ལྷགཔ་ཅིག་བཏང་ཡི་ཟེར་ཞུ་ནི་ལགས། ད་ཤེས་རིག་གནམ་མེད་ས་མེད་ཁག་ཆེཝ་ཨིནམ་འདྲཝ་ཅིག་འབད་བ་ཅིན་ཐེར་འབུམ་221་གི་ནང་ལས་ཐེར་འབུམ་གསུམ་ལྷགཔ་ཅིག་ང་བཅས་ཀྱིས་ཤེས་རིག་ནང་ལུ་བཏང་འབདཝ་ད་འདི་ཏེ་འདི་གནམ་མེད་ས་མེད་རྣམ་རྟོག་ལང་དགོཔ་ཅིག་འདི་ཏེ་གཞི་མི་ཐོབ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་འདི་ཏེ་ཚ་གྱང་འབག་དགོཔ་ག་ནི་ང་གིས་གཞི་ཅིག་འདི་ཏེ་རྩ་དང་སྤུ་ལས་མི་མཇལ་ཟེར་ཞུ་ནི། ད་ནཱ་སློབ་གྲྭ་ལྟེ་བ་འདི་ཏེ་མང་སུ་མང་སུ་བཙུགས་ནི་གི་ཏེ་ནཱ་འཆར་གཞི་བརྩམས་ཏེ་འདུག་ལགས། ད་ཨ་ནི་འབདཝ་ད་སློབ་གྲྭ་ལྟེ་བ་འདི་མང་སུ་བཙུགས་བཞིན་དུ་ད་ང་བཅས་ཀྱི་སློབ་གྲྭ་ཆུང་བ་འདི་ཚུ་ཏེ་ས་གོ་ལ་ལུ་ཅིག་ནང་ལས་ཕར་ཏེ་སློབ་གྲྭ་ཆུང་བ་འདི་ཚུ་བསྡུ་ནི་གི་འགོ་བཙུགས་ཏེ་འདུག་སྨོ་ལགས་བློན་པོ། ད་ཨ་ནི་འབདཝ་ད་ད་སློབ་གྲྭ་ཆུང་བ་འདི་ག་ར་བསྡུ་དཔ་འདྲཝ་ཅིག་འབད་སྦེ་སློབ་གྲྭ་ལྟེ་བ་འདི་ག་ར་གཞི་བཙུགས་འབད་སློབ་གྲྭ་ཆུང་བ་ཡོད་ཚད་ཅིག་ག་ར་བསྡུ་ད་པ་ཅིན་འདི་ནང་ལུ་ཡང་ཤུལ་ལས་མ་འོངས་པ་ནང་ལུ་སྟབས་མ་བདེཝ་མི་ཐོན་ག་ཟེར་བའི་གི་ཅིག་ལགས། ད་མ་པ་སློབ་གྲྭ་ལྟེ་བ་གི་ཞབས་ཏོག་ལེན་ན་མི་ལེན་ན་ད་འདི་གདམ་ཁ་འདི་ཏེ་ཕམ་དང་ཏེ་སློབ་ཕྲུག་ཚུ་གིས་ཁོང་ར་གིས་ར་ཏེ་རྐྱབ་དོ་ཟེར་ཞུ་ནི་ལགས། ཏེ་ད་རེས་ཀྱི་གནས་སྟངས་འདི་བལྟཝ་ད་ལུ་ང་བཅས་ཕམ་དང་ཏེ་སློབ་ཕྲུག་ཚུ་གིས་ད་སློབ་གྲྭ་ལྟེ་བ་གདམ་ཁ་རྐྱབ་དགོ་མི་གི་གནད་དོན་གཙོ་བོ་ར་ཏེ་ཁོང་ར་གི་ཧོངས་ལས་འདི་ད་སྤུས་ཚད་ལྡན་པའི་གི་ཤེས་ཡོན་འདི་ད་སློབ་གྲྭ་ལྟེ་བ་ནང་ལས་ཐོབ་ཚུགས་པས་ཟེར་བའི་གི་ཏེ་ཨ་ནི་བཟུམ་ཅིག་གི་ཁོང་ར་གི་ཚོར་སྣང་བྱུང་སྟེ་གིས་སྦེ་ཏེ་ད་རེས་སློབ་གྲྭ་ལྟེ་བ་60་གི་ནང་ལུ་ས་གོ་གནམ་མེད་ས་མེད་མེད་དེ་ར་འབད་དེ་འབད་རུང་གནམ་མེད་ས་མེད་དགའ་ཐོ་རྐྱབ་སྟེ་གིས་སྦེ་ཏེ་འོང་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་གཞུང་གི་ཧོངས་ལས་ད་ཕམ་གྱིས་གནམ་མེད་ས་མེད་སྤྲོ་བ་འདུག། ཏེ་ཨ་ལུ་བུ་ཚུ་ཚུ་གི་ཤེས་ཡོན་གྱི་ནང་ལུ་སྤུས་ཚད་ལྡན་པའི་གི་ཤེས་རིག་སྤྲོད་ནི་གི་ནང་ལུ་ཡང་ཏེ་སློབ་གྲྭ་ལྟེ་བ་གིས་ཕན་ཐོགས་འབྱུངམ་ད་ང་བཅས་ཀྱིས་ངེས་ཏིག་སྦེ་ཏེ་བདའ་ཟུན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རུང་སློབ་གྲྭ་ལྟེ་བ་60་གཞི་བཙུགས་ད་ཨིན་ཅི་མིན་ཅི་འབད་དགོ་པས་ཟེར་བའི་གི་ཏེ་ང་བཅས་དེ་སྦེ་ཐུགས་ཐག་བཅད་ཡི་ཟེར་ཞུ་ནི་ལགས། ལགས། ད་དེ་དང་གཅིག་ཁར་གཅིག་འདི་ད་ང་བཅས་སློབ་གྲྭ་ལྟེ་བ་བཙུགས་ཏེ་འབད་རུང་འདྲ་ཏེ་སློབ་གྲྭ་ཆུང་བ་འདི་ཚུ་ཡོད་རུང་མེད་རུང་ད་གཙོ་བོ་འདི་གཅིག་འདི་ང་བཅས་ར་གི་སློབ་ཕྲུག་ཚུ་གི་རྒྱུད་ལུ་ཏེ་ཤེས་རིག་གི་སྤུས་ཚད་འདི་ཡར་རྒྱས་གཏང་ནི་ཅིག་ཨིན་པས་ལགས། ཨ་ནི་འབདཝ་ད་ད་མང་ཤོས་ཅིག་གིས་ད་བསམ་འཆར་བཀོད་མི་ལགས། ཨ་ནི་སྦེ་ད་ན་ཧིང་ཏེ་ནཱ་ཏེ་ཞལ་འཛོམས་ཀྱི་སྐབས་ལུ་ཡང་ད་ཨ་ནི་བཟུམ་གྱི་ད་སློབ་དཔོན་ག་ར་ནང་ལུ་ས་གོ་མཐའ་ཟུར་ནང་ཕར་ཏེ་སློབ་དཔོན་ད་ག་ར་ལངམ་སྦེ་གནང་ནི་གི་ཨ་ནི་སྦེ་གསུངས་ཏེ་ཡོད། ཨིན་རུང་ད་ས་གོ་ལ་ལུ་ཅིག་ནང་ལུ་ཕར་སློབ་དཔོན་གཅིག་གིས་ཆོས་ཚན་ག་ར་སྟོན་ཏེ་ཡོད་པའི་གི་ཏེ་བསམ་འཆར་ཡང་ཨ་ནི་སྦེ་བཀོད་མི་འདུག། ཏེ་དེ་ནང་ལུ་ཡང་ད་ག་དེ་སྦེ་ཨིན་ན་དེ་ཚུ་ཡང་ཏེ་གནས་སྟངས་དེ་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་ལགས། ད་ལྟོ་ང་བཅས་རྒྱལ་ཁབ་ནང་ལུ་སློབ་གྲྭ་གྱངས་ཁ་ལས་ཏེ་བཅད་པ་ཅིན་ཏེ་607་ཡོད་ཟེར་ཞུ་ནི་ལགས། རྒྱལ་ཁབ་མཐའ་ཡས་མེད་པའི་གི་ནང་ལུ་ཏེ་སློབ་གྲྭ་607་གཞི་བཙུགས་འབདཝ་ད་ལུ་ཏེ་སློབ་གྲྭ་མང་ཤོས་ཅིག་ད་གཞི་བཙུགས་འབད་དེ་གིས་སྦེ་ལོ་30་དེ་ཅིག་འགྱོ། ཏེ་དེ་ཡང་མི་སྡེ་གི་སློབ་གྲྭ་སྦེ་ཏེ་གཞི་བཙུགས་འབདཝ་ད་ལུ་སློབ་གྲྭ་རྙིངམ་འགྱོ་འགྱོ་གི་ཏེ་རམ་ས་ས་གི་ཡོདཔ་ཅིག་གྱངས་ཁ་ལས་བཅད་པ་ཅིན་ཏེ་205་ཨ་ནི་སྦེ་ཏེ་ཡོད་ཟེར་ཞུ་ནི། ཏེ་ད་སློབ་གྲྭ་607་གྱི་ནང་ལུ་ཏེ་ད་རུང་ཨ་ལུ་བུ་ཚུ་ཚུ་དཀའཝ་སྤྱད་དེ་གིས་སྦེ་ཏེ་རྐང་སྟོང་སྦེ་འགྱོ་བའི་གི་ཏེ་གནས་སྟངས་ཡོདཔ་ཅིག། དུས་ཡུན་ཆུ་ཚོད་3་དེ་ཅིག་ཏེ་སློབ་གྲྭ་ཁ་ལུ་དྲོ་པ་ཧ་སག་ལས་ལོང་སྟེ་གིས་སྦེ་ཏེ་སློབ་གྲྭ་ནང་ལུ་དུས་ཡུན་ཆུ་ཚོད་3་འགྱོཝ་ད་ལུ་ཏེ་སློབ་གྲྭ་ནང་ལུ་ལྷོདཔ་ཨིན་མས་ཟེར་ཞུ་ནི། ཏེ་དེ་ལས་ད་རུང་སློབ་གྲྭ་མཇུག་བསྡུ་འབད་བའི་སྒང་ལས་ད་རུང་ཁྱིམ་ནང་འོང་འབདཝ་ད་ལུ་ཏེ་གནམ་མེད་ས་མེད་སློབ་གྲྭ་ནང་ལུ་ལྷོད་པའི་སྒང་ལས་ར་ཏེ་འུ་སྡུག་ཨིན་མས་ཟེར་ཞུ་ནི་ལགས། ད་གསུམ་པ་གི་ཐད་ཁར་ལྷོདཔ་ད་ལུ་སློབ་གྲྭ་607་གྱི་ནང་ལུ་ང་བཅས་ཀྱིས་མཐུན་རྐྱེན་ཚུ་མ་ལང་ལངམ་སྦེ་ཏེ་རྩ་དང་སྤུ་ལས་སྤྲོད་མི་ཚུགས་པས་ཟེར་ཞུ་ནི་ལགས། ད་འདི་ནང་ལུ་ད་སློབ་གྲྭ་འདི་ཤེས་ཡོན་འདི་སྤུས་ཚད་ལྡན་པའི་གི་ཤེས་ཡོན་སྤྲོད་དགོཔ་འདྲཝ་ཅིག་འབད་བ་ཅིན་ད་བརྩི་མཐོང་ཤེས་ཡོན་སྒྲིག་ལམ་ཆོས་གསུམ་སྒྲིག་ལམ་རྣམ་གཞག་ད་རྩེད་རིགས་ཀྱི་ནང་ལུ་ཏེ་རང་གི་ལམ་ལུགས་ཀྱི་ནང་ལུ་ང་བཅས་ཀྱི་ཨ་ལུ་ཚུ་ལུ་ཏེ་ཤེས་ཡོན་འདི་ཚུ་ཚངམ་སྦེ་སྤྲོད་དགོཔ་འདྲཝ་ཅིག་འབད་བ་ཅིན་མཐུན་རྐྱེན་སྤྲོད་དགོ་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་གློག་རིག་སྤྲོད་དགོ་པས། ཨིན་ཊར་ནེཊ་ཀ་ནེག་ཤཱན་སྤྲོད་དགོ་པས། རྩེད་རིགས་ཀྱི་མཐུན་རྐྱེན་རྩེད་ཐང་ཚུ་སྤྲོད་དགོ་པས། སློབ་དཔོན་ལངམ་སྦེ་སྤྲོད་དགོ་པས། ཞབས་གྲྭ་སྟོན་མི་གི་སློབ་དཔོན་སྤྲོད་དགོ་པས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་ཆུང་ཀུ་ཅིག་ད་འདི་ནང་ལུ་ཏེ་རང་གི་ཏེ་འོང་འབབ་ཏེ་ཚད་ཅིག་བ་མེད་འབདཝ་ད་ལུ་ཏེ་སློབ་གྲྭ་607་གྱི་ནང་ལུ་ཏེ་སློབ་དཔོན་ལང་མི་ཚུགས་པས། མཐུན་རྐྱེན་ལང་མི་ཚུགས་པས། ཏེ་འདི་ཡུན་བརྟན་མིན་འདུག་ཟེར་ཞུ་ནི་ལགས། ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ར་ཏེ་ཨ་ནི་ལེགས་བསྒྱུར་འདི་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཨ་ལུ་མི་རབས་ལས་མི་རབས་ཏེ་ང་བཅས་ཀྱི་ལག་པ་ལས་ ཏེ་ཤེས་རིག་སྤུས་ཚད་ལྡན་པའི་གི་ཤེས་རིག་མ་ཐོབ་པར་སྦེ་ལག་པ་ལས་ཤོར་ནི་གི་ཉེན་ཁ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་སློབ་གྲྭ་ལྟེ་བ་འདི་ར་ཏེ་ང་བཅས་ཀྱི་གཙོ་བསྟེན་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་ལགས། ལགས། ཏེ་ད་ཅི་ག་དོ་རུང་ཅིག་འདི་སྨོ་ལགས། ད་རེས་ནངས་པ་ད་ཅིག་འདི་ཨ་ནི་སྦེ་ཨིན་པས་ལགས། ང་བཅས་ཀྱི་ཨ་ལུ་གི་ཤེས་རིག་གི་སྤུས་ཚད་སྐོར་ལས་གསུངམ་ད་ལགས། ནཱ་གིས་གསུངམ་ད་ཤེས་རིག་གི་སྤུས་ཚད་འདི་གུ་ལྷོདཔ་ད་ལུ་ད་མང་ཤོས་ཅིག་གིས་ར་ཏེ་བསམ་འཆར་ར་བཀོད་མི་འདུག། ཏེ་ཨིན་རུང་ང་བཅས་ཨ་ནི་ལྟཝ་ད་ཨ་ནི་བཟུམ་སྦེ་ཚོརཝ་མས་ཟེར་མས་ལགས། ད་ག་དེ་སྦེ་ཟེར་བ་ཅིན་ན་གཞོན་སློབ་ཕྲུག་འདི་ཚུ་མཐའ་ཟུར་གྱི་སློབ་དཔོན་དང་སློབ་ཕྲུག་ཚུ་དང་ཕྱདཔ་ད་ལུ་ཏེ་ཁྲོམ་ཁར་སྡོད་མི་གི་སློབ་དཔོན་འདི་ཚུ་ཉམས་མྱོང་ཡོད་མི་འདི་ཚུ་ཡང་ག་ར་ཁྲོམ་ཁར་ར་སྡོད་དོ་བཟུམ་སྦེ། དེ་ལས་ཏེ་སློབ་ཕྲུག་གི་སྤུས་ཚད་འདི་རུང་ཁྲོམ་ཁར་སྡོད་མི་ཚུ་ཆེ་དོ་བཟུམ་སྦེ་ཚོརཝ་མས། ད་ཨ་ནི་འབདཝ་ད་སློབ་དཔོན་གྱིས་ཏེ་མཐའ་ཟུར་ནང་ཕར་ཡོད་མི་འདི་ཚུ་ལུ་སློབ་ཕྲུག་འདི་ཚུ་གི་སྤུས་ཚད་ཡར་རྒྱས་གཏང་ནི་གི་དོན་ལུ་ཏེ་ནཱ་གི་ཁ་ཐུག་ལས་ད་འདི་ཚུ་ནང་ལུ་ཡང་ཏེ་ཐུགས་བཞེད་དང་ཏེ་བསམ་འཆར་འདི་ཚུ་ཏེ་ག་དེ་སྦེ་བཀོད་ནི་ཡོད་ག་ཅིག་ལགས། ད་སློབ་གྲྭ་ལྟེ་བ་གཞི་བཙུགས་མ་འབད་བའི་གི་ཧེ་མ་ཏེ་གནས་སྟངས་ག་དེ་སྦེ་སྡོད་ཅི་ཟེར་བ་ཅིན་ད་ལྟོ་ཁྱོད་ར་གིས་ཏེ་ནཱ་ཏེ་གསུང་དོ་བཟུམ་སྦེ་ར་ནཱ་ཁྲོམ་ཁ་གི་སློབ་གྲྭ་ཚུ་ཏེ་སྤུས་ཚད་ལྡན་པའི་གི་ཤེས་ཡོན་ཏེ་ཐོབ་ཐོབ་བཟུམ་སྦེ་ཨ་ལུ་བུ་ཚུ་ཚུ་གི་རྒྱུད་ལུ་ཏེ་གཞན་མི་རྫོང་ཁག་ནང་ལུ་ཤེས་ཡོན་སྤུས་ཚད་ལྡན་པའི་གི་ཤེས་ཡོན་མ་ཐོབ་པའི་གི་ཏེ་གནས་སྟངས་ཧ་ལམ་ཅིག་ཨ་ནི་བཟུམ་སྦེ་ར་ཏེ་ཚོར་སྣང་ཡང་དེ་སྦེ་སྐྱེཝ་ཨིན་མས། ཏེ་ང་བཅས་ཀྱིས་ནཱ་ཞིབ་དཔྱད་ཅིག་དབྱེ་བ་ཅིག་ཕྱེ་བལྟཝ་ད་ལུ་ཏེ་དེ་སྦེ་ཨིན་མས་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་སློབ་གྲྭ་ལྟེ་བ་གཞི་བཙུགས་འབད་དེ་གིས་སྦེ་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ད་ཨ་ནི་གནས་སྟངས་འདི་འགྱུར་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་སྤུས་ཚད་ལྡན་པའི་གི་ཤེས་ཡོན་ཨ་ལུ་གི་ལྕོགས་གྲུབ་ཏེ་འདི་ནང་ལུ་ང་བཅས་ཀྱི་ཁོང་ར་གི་འབྲི་ལྷག་གི་ལྕོགས་གྲུབ་ཏེ་ཤེས་ཡོན་གྱི་གྲུབ་འབྲས་ཨེ་ཀ་ཌེ་མིག་པར་ཕོར་མེནསི་ཚུ་བལྟ་འབདཝ་ད་ལུ་ད་ཁྲོམ་ཁར་སྡོད་མི་བ་དྲག་སྦེ་ལྷག་སྦེ་ང་བཅས་ཀྱི་སློབ་གྲྭ་ལྟེ་བ་གཞན་མི་རྫོང་ཁག་ནང་ལས་སྡོད་མི་ཚུ་གི་ཨ་ལུ་བུ་ཚུ་ཚུ་གི་ད་འབྲི་ལྷག་གི་ལྕོགས་གྲུབ་ཤེས་ཡོན་གྱི་ལྕོགས་གྲུབ་ནང་ལུ་བརྟེན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་ནཱ་གིས་ད་གྲུབ་འབྲས་ཀྱི་ཐད་ཁར་གསུངས་འབདཝ་ད་ལུ་ད་སློབ་གྲྭ་ལྟེ་བ་འདི་གཞི་བཙུགས་འབད་དེ་ཡོདཔ་ཅིག་ལོ་ངོ་གཉིས་དེ་ཅིག་ཡར་སོང་སྨོ་ལགས། ད་ཨ་ནི་འབདཝ་ད་ད་ནཱ་བུ་གི་ཤེས་རིག་ལྷན་ཁག་གི་ཁ་ཐུག་ལས་དོ་རུང་ཏེ་ཨ་ལུ་གི་གྲུབ་འབྲས་ཀྱི་ཐད་ཁར་ལས་འབད་རུང་ད་སློབ་གྲྭ་ལྟེ་བ་གཞི་བཙུགས་འབད་ཞིནམ་ལས་ཚུར་འདི་ཚུ་ཁྱད་པར་འདི་ཚུ་ག་དེ་སྦེ་ཡོད་ག། ཨ་ནི་གི་སྐོར་ལས་ཞིབ་གསལ་ཚུ་ག་དེ་སྦེ་གནང་ཡི་ག་ཅིག་ལགས། ད་ང་བཅས་ཀྱིས་འདི་ད་ལོ་ལྟར་ཞིབ་དཔྱད་འབད་འབད་ས་ར་ཨིན་ཟེར་ཞུ་ནི་ལགས། ད་སློབ་གྲྭ་ལྟེ་བ་ཨིན་མི་དང་སློབ་གྲྭ་ལྟེ་བ་མེན་མི་གི་སྦུག་ན་ལུ་ད་ཨ་ལུ་གི་ཤེས་ཡོན་གྱི་ནང་ལུ་འབྲི་ལྷག་གི་ནང་ལུ་ཨ་ལུ་གི་ལྕོགས་གྲུབ་ཀྱི་ནང་ལུ་ཨ་ལུ་གི་ད་བརྩི་མཐོང་ཤེས་ཡོན་གྱི་ནང་ལུ་ཁྱད་པར་ག་དེ་སྦེ་འདུག་ག་ཟེར་ང་བཅས་ཞིབ་དཔྱད་འབད་འབད་ས་ར་ཨིན། ད་ད་རེས་ཅིག་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ལོ་ལྟར་བཞིན་དུ་ད་སློབ་གྲྭ་དྲག་ཤོས་10ཟེར་ང་བཅས་ངོས་འཛིན་འབད་ནི་ཡོད། ད་ཨ་ནི་དྲག་ཤོས་10གྱི་ནང་ལས་མང་ཆེ་ཤོས་ཅིག་ང་བཅས་སློབ་གྲྭ་ལྟེ་བ་གི་ར་ད་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། ད་རེས་སློབ་དཔོན་དབུ་འཛིན་ཚུ་གིས་ཏེ་སླབ་ས་བལྟ་འབདཝ་ད་ལུ་ད་ཤེས་ཡོན་འདི་རང་བཞིན་གྱིས་སྦེ་ར་ད་སློབ་གྲྭ་ལྟེ་བ་ནང་ལུ་ར་ཏེ་དྲག་སྦེ་འགྱོཝ་ཨིན་མས། ག་ཅི་སྨོ་ཟེར་བ་ཅིན་དྲོ་པ་གི་སྐྱོར་སྦྱང་མོར་ནིང་སི་ཊ་ཌི། ཨི་བི་ནིང་སི་ཊ་ཌི། ནའིཊ་སི་ཊ་ཌི། ཏེ་དྲོ་པ་ཉིན་མ་ཕྱི་རུ་གི་སྐྱོར་སྦྱང་། དེ་ལས་སློབ་དཔོན་ཚུ་དང་གཅིག་ཁར་སྦེ་ར་སྡོད་འབདཝ་ད་ལུ་ད་ཤེས་ཡོན་འདི་ལས་ཀྱིས་ར་ཏེ་སློབ་གྲྭ་ལྟེ་བ་ནང་ལུ་ར་ལེགས་ཤོམ་འགྱོཝ་ཨིན་མས་ཟེར་ཞུ་ནི་ལགས། རྩེད་རིགས་ཀྱི་ནང་ལུ་ཡང་ཏེ་ད་ཨ་ལུ་ཚུ་རྩེདམོ་རྩེ་ནི་གི་གོ་སྐབས་ཐོབ། ད་སློབ་གྲྭ་ལྟེ་བ་མེན་མི་གི་ནང་ལུ་འདི་ཏེ་ཁོང་ར་ལོག་སྟེ་ཁྱིམ་ནང་འགྱོ་དགོཔ་སྦེ་འབདཝ་ད་ལུ་ཏེ་རྩེད་རིགས་ཀྱི་ནང་ལུ་ཁོང་ར་གིས་བཅའ་མར་གཏོགས་ནི་འབྲེལ་གཏོགས་འབད་ནི་གི་གོ་སྐབས་མི་ཐོབ་པས་ཟེར་ཞུ་ནི། ཨ་ནི་བཟུམ་སྦེ་ཏེ་རང་ལུགས་ཀྱི་ཞབས་ཁྲ་དང་དེ་ལས་ཞབས་ཁྲ་ལྷབ་ནི་གི་འཆམ་རྐྱབ་ནི་གི་སྒྲིག་ལམ་རྣམ་གཞག་སྒྲིག་ལམ་ཕྱོགས་གསུམ་གྱི་ནང་ལུ་ཡང་ཏེ་དུམ་གྲ་ཅིག་ཏེ་ཁྱད་པར་དེ་སྦེ་བྱུངམ་མས་ཟེར་ཞུ་ནི་ལགས། ཏེ་ད་ལྟོ་འདི་སློབ་གྲྭ་ལྟེ་བ་གི་ནང་ལུ་དཔེ་ཆ་ལྟ་སྟེ་སྡོད་མི་ཨ་ལུ་བུ་ཚུ་ཚུ་རྐྱངམ་ཅིག་ལུ་ཏེ་ཁེ་ཕན་དེ་སྦེ་བྱུང་སྟེ་གིས་སྦེ་ཏེ་འདི་ཅོག་འཐདཔ་སྦེ་གཞན་མི་སློབ་གྲྭ་ནང་ལུ་ལྟ་མི་ཚུ་ཡང་ང་བཅས་ཀྱིས་ཏེ་འདི་སློབ་གྲྭ་ལྟེ་བ་གུ་འགྱུར་ཏེ་གིས་སྦེ་ཏེ་སློབ་གྲྭ་ལྟེ་བ་120གུ་གཙོ་བོ་བསྟེན་མི་འདི་ར་ཏེ་སློབ་དཔོན་སློབ་ཕྲུག་ཨ་ལུ་རེ་རེ་བཞིན་དུ་ཏེ་སློབ་གྲྭ་ལྟེ་བ་གི་གནས་སྟངས་འདི་ཞབས་ཏོག་འདི་ཏེ་ཁོང་ལུ་ཕུལ་ནི་གི་ཏེ་དམིགས་པ་འདི་ར་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་སློབ་གྲྭ་ལྟེ་བ་གི་ནང་ལུ་ཞབས་ཏོག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་ཐོབ་སྟེ་འདུག་སྨོ་ལགས། སློབ་རིམ་བློ་གསར་ལས་འགོ་བཙུགས་ཏེ་ཅིག་སློབ་རིམ་12པ་ཚུན་ཚོད་ཏེ་ཐ་ན་གོ་ལ་གཟུགས་ཁ་གི་གོ་ལ་ལྷམ་དེ་ལས་ཏེ་གདན་དང་མལ་ཆ་ལས་འགོ་བཙུགས་ག་ར་མཐུན་རྐྱེན་ཚངམ་སྦེ་སྤྲོད་དགོཔ་ད་ལུ་ད་ད་ལྟོ་ལོ་གཅིག་དང་གཉིས་ཀྱི་ཐད་ཁར་ཡོདཔ་ད་འདི་འདི་ཚུ་ད་ལྟོ་ལེགས་ཤོམ་སྦེ་ར་འགྱོ་སྟེ་འདུག་ལགས་བློན་པོ། ད་ཨ་ནི་འབདཝ་ད་ད་ཡུན་བརྟན་སྦེ་ར་ཡུན་རིངམོ་སྦེ་ད་ལས་ཕར་ཏེ་སློབ་གྲྭ་ལྟེ་བ་རྒྱལ་ཁབ་ནང་ལུ་སློབ་གྲྭ་ལྟེ་བ་ག་ར་འགོ་བཙུགས་ཞིནམ་ལས་ཚུར་ཡུན་རིངམོ་སྦེ་ར་བཞག་དགོ་པ་ཅིན་ཏེ་མཐུན་རྐྱེན་ག་ར་ཚངམ་སྦེ་སྤྲོད་དགོ་པས་འབདཝ་ད་ལུ་འདི་ཚུ་ཡུན་རིངམོ་སྦེ་ར་ཏེ་བཞག་ནི་གི་ནང་ལུ་སྟབས་མ་བདེཝ་མི་ཐོན་ག་ཟེར་མི་ཅིག་ལགས། ད་ལྟོ་སློབ་གྲྭ་ལྟེ་བ་འདི་ཡུན་བརྟན་སྦེ་བཞག་ཚུགས་པས་ང་བཅས་ཀྱིས་ལགས། སློབ་གྲྭ་ལྟེ་བ་གཞི་བཙུགས་འབད་བ་ཅིན་ང་བཅས་ཀྱི་སི་ཀུལ་སིས་ཊམ་ང་བཅས་ཀྱི་སློབ་གྲྭ་གི་ཏེ་ད་བཟོ་བཀོད་ཟེར་སླབ་རུང་བཏུབ་ནི་མས། ད་ཨ་ནི་འདི་ཡུན་བརྟན་སྦེ་ར་ང་བཅས་ཀྱི་ཨ་ལུ་བུ་ཚུ་ལུ་སྤུས་ཚད་ལྡན་པའི་གི་ཤེས་ཡོན་ཡུན་བརྟན་གྱི་ཤེས་ཡོན་འདི་ཏེ་སློབ་གྲྭ་ལྟེ་བ་ལས་བརྟེན་ཏེ་གིས་སྦེ་ཏེ་སྤྲོད་ཚུགས་ནི་ཨིན་མས་ཟེར་ཞུ་ནི་ལགས། ཡུན་བརྟན་མེན་མི་འདི་ག་ཅི་ཨིན་སྨོ་ཟེར་བ་ཅིན་ད་ལྟོ་ཡོད་པའི་གི་སློབ་གྲྭ་གི་གནས་སྟངས་607 ཏེ་འདི་ཡང་ཏེ་མཐའ་ཟུར་ནང་ལས་ཕར་རྒེད་འོག་205ནང་ལས་ཕར་འབདཝ་ད་ལུ་མཐུན་རྐྱེན་གྱིས་བདའ་མ་ཟུན། ཨ་ལུ་གི་གྱངས་ཁ་ལོག་ཅིག་བ་ལོག་ཅིག་མར་འབབ་འགྱོ། དེ་ལས་སློབ་དཔོན་ལེགས་ཤོམ་སྦེ་ཏེ་ང་བཅས་ཀྱིས་ལམ་སྦེ་སྤྲོད་མ་ཚུགས། རྩེད་ཐང་སྤྲོད་མ་ཚུགས། ཀམ་པིའུ་ཊར་དང་ཨིན་ཊར་ནེཊ་ཀ་ནེག་ཤཱན་སྤྲོད་མ་ཚུགསཔ་འབདཝ་ད་ལུ་དང་པ་ཨ་ལུ་ཚུ་གི་རྒྱུད་ལུ་ཏེ་སྤུས་ཚད་ལྡན་པའི་གི་ཤེས་ཡོན་ཐོབ་མ་ཚུགས་པའི་གི་ཏེ་ཉེན་ཁ་སྦོམ། ཏེ་གཉིས་པ་གི་ཐད་ཁར་ཡོདཔ་ད་ལུ་ཨ་ནི་བཟུམ་སློབ་གྲྭ་ཚུ་ཡུན་བརྟན་མེད་པའི་གི་ཏེ་ཉེན་ཁ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སློབ་གྲྭ་ལྟེ་བ་120་གཞི་བཙུགས་འབདཝ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་བུ་ཚུ་ཆ་མཉམ་ང་བཅས་ཀྱི་སློབ་གྲྭ་ལྟེ་བ་ནང་ལུ་ཆོས་ཡོན་ཐོབ། ཏེ་དེ་ལས་ང་བཅས་ཀྱི་སློབ་དཔོན་ཚུ་ཡང་ལམ་སྦེ་སྤྲོད་ཚུགས། ཐོན་སྐྱེད་ཚུ་ཡང་ལམ་སྦེ་སྤྲོད་ཚུགས། ཏེ་དེ་ནང་འཁོད་ནང་ལས་ཤེས་ཡོན་ཀུན་ཚང་ཤེས་ཡོན་ཏེ་སྤུས་ཚད་ལྡན་པའི་གི་ཏེ་ཤེས་རིག་སྤྲོད་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་མ་འོངས་པ་ལུ་འདི་ཏེ་ལོ་བཞི་ལྔ་གི་ནང་འཁོད་ནང་འདི་ཏེ་ང་བཅས་ཀྱི་ཏེ་མ་འོངས་པ་གི་མི་སེར་ལྕོགས་གྲུབ་ཅན་གྱི་མི་སེར་ཏེ་སློབ་གྲྭ་ལྟེ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་སྒྲུབ་ཚུགས་ནི་མས་ཟེར་ཞུ་ནི་ལགས། ལགས་ལགས། ད་ད་ལྟོ་ནཱ་ད་ཤེས་རིག་ལྷན་ཁག་གི་ཁ་ཐུག་ལས་འདི་སློབ་གྲྭ་ལྟེ་བ་འདི་ཚུ་གཞི་བཙུགས་འབད་དེ་མ་བཏུབ་བཏུབ་སྦེ་འཛིན་ནི་གི་ཏེ་སྤྱིར་བཏང་གི་སློབ་ཕྲུག་འདི་ཚུ་གི་རྒྱུད་ལུ་ཤེས་ཡོན་ལེགས་ཤོམ་སྦེ་ཏེ་ཐོབ་ནི་དང་ཏེ་རྒྱལ་ཁབ་ནང་ལུ་ཤེས་རིག་གི་སྤུས་ཚད་ཡར་རྒྱས་གཏང་ནི་གི་དོན་ལུ་ཨིན་པས། ཨིན་རུང་ད་ག་དེམ་ཅིག་སྦེ་མ་འོངས་པ་ནང་ལུ་ཏེ་གཞུང་གསརཔ་ཅིག་འོང་པ་ཅིན་ལགས། ཏེ་ཨ་ནཱ་ལུ་ད་ལྟོ་ཡོད་མི་སློབ་གྲྭ་ལྟེ་བ་འདི་འཕྲོ་མཐུད་དེ་སྦེ་ཏེ་ག་དེ་སྦེ་བཞག་ཚུགས་ག་མི་ཚུགས་ག་གི་ཚ་གྱང་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ད་རེས་ནངས་པ་གི་ང་བཅས་ཀྱི་ད་སྲིད་དོན་ཚོགས་པ་ཏེ་མང་རབས་ཅིག་འདུག། ཏེ་སྲིད་དོན་ཚོགས་པ་དང་གཅིག་ང་བཅས་རྩོད་བསྡུར་ཏེ་ད་འབྲུག་རྒྱང་བསྒྲགས་ནང་ལུ་ཡང་འབད། ཏེ་སྤྱི་ཚོགས་ཀྱི་ནང་ལུ་ཡང་རྩོད་བསྡུར་འབད་དོ། ཏེ་མི་སྡེ་བརྡ་བརྒྱུད་ཀྱི་ནང་ལས་ཡང་ང་བཅས་ཀྱིས་ཏེ་ད་འདྲ་མ་འདྲཝ་ལེ་ཤ་གོ་འབདཝ་ད་ལུ་ཏེ་ཧེ་མ་འདི་གནམ་མེད་ས་མེད་ཅིག་ང་ར་འདི་ཚ་གྱང་མ་ལང་། ག་ཅི་སྨོ་ཟེར་བ་ཅིན་སློབ་གྲྭ་ལྟེ་བ་གི་དམིགས་པ་འདི་ར་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་ཕན་ཐོགས་པ་ལས་བརྟེན་ཏེ་གིས་སྦེ་མི་སེར་ལུ་ཕན་ཐོགས་པ་ལས་བརྟེན་ཏེ་གིས་སྦེ་སྤུས་ཚད་ལྡན་པའི་གི་ཤེས་ཡོན་ལུ་ཕན་ཐོགས་པ་ལས་བརྟེན་ཏེ་གིས་སྦེ་ཏེ་གཞུང་ག་འོང་སྟེ་ར་འབད་དེ་འབད་རུང་འཕྲོ་མཐུད་འོང་ཟེར་ང་ར་གིས་འདི་མནོ་བསམ་དེ་སྦེ་བཏང་ཡི་ཟེར་ཞུ་ནི་ལགས། ཨིན་ཏེ་ར་འབད་དེ་འབད་རུང་ད་རེས་ཀྱི་རྩོད་བསྡུར་དང་ཏེ་དགག་པ་དང་དགག་བྱ་ཚུ་ཉན་ལྟཝ་ད་ལུ་ཏེ་དུམ་གྲ་ཅིག་འདི་ཚ་གྱང་ལང་དགོ་པའི་གི་གཞི་ཅིག་གུ་ཏེ་བྱུང་ཡི་ཟེར་ཞུ་ནི། ད་གཞུང་ང་བཅས་ལོག་སྟེ་ད་ཏེ་མི་སེར་གྱིས་ད་འདི་ནང་ལུ་བློ་གཏད་ཡིད་ཆེས་བསྐྱེད་དེ་གིས་སྦེ་ད་འདི་གོ་སྐབས་ད་མི་སེར་དམངས་གཙོ་ཚོགས་པ་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཧོངས་ལས་འདི་ད་འདི་ང་བཅས་ར་གིས་བརྩམས་མི་གི་སྲིད་བྱུས་ཨིན། ཏེ་ང་བཅས་ར་གིས་འདི་འཕྲོ་མཐུད་དགོཔ་འདི་ཏེ་འདི་གནམ་མེད་ས་མེད་ཁག་ཆེ་གལ་ཆེན་ཨིན། ཏེ་འདི་ང་བཅས་ཀྱིས་འདི་འཕྲོ་མཐུད་འོང་ཟེར་ཞུ་ནི་ལགས། ཏེ་ད་གཞུང་གསརཔ་འོང་འབདཝ་ད་ལུ་ད་ཁོང་ར་གིས་དགག་པ་རྐྱབ་ས་བལྟ་འབདཝ་ད་ལུ་ད་ང་བཅས་ཀྱི་རེ་བ་ལས་འབད་བ་ཅིན་འདི་ད་འཕྲོ་མཐུད་དགོཔ་སྦེ་ར་ཨིན། ཏེ་འདི་ང་གིས་ད་ཏན་ཏན་སྦེ་ད་ལྟོ་ཞུ་མི་ཤེས་པས་ཟེར་ཞུ་ནི། ཨིན་ཏེ་ར་འབད་དེ་འབད་རུང་ང་བཅས་ད་ལྟོ་འཆར་གཞི་12པ་བརྩམས་པའི་གི་སྒང་ཨིན། དེ་ནང་ལུ་སྲིད་བྱུས་ནང་ལུ་བཙུགས། དེ་ལས་ཏེ་འཆར་གཞི་ནང་ལུ་བཙུགས་འབདཝ་ད་ལུ་ཏེ་ཡང་ཅིན་ཏེ་འཕྲོ་མཐུད་འོང་མེན་ན་ཟེར་བའི་གི་ཏེ་ང་ར་གི་ཏེ་སྨོན་ལམ་དང་རེ་བ་འདི་དེ་སྦེ་བསྐྱེད་ནི་ཨིན་ཟེར་ཞུ་ནི་ལགས། ལགས་ལགས། ད་མཇུག་ར་ཏེ་ནཱ་བློན་པོ་གི་ཁ་ཐུག་ལས་ང་བཅས་སྤྱིར་བཏང་གི་སློབ་གྲྭ་ལྟེ་བ་དང་ཏེ་སློབ་གྲྭ་གི་སྐོར་ལས་ནཱ་གི་ཁ་ཐུག་ལས་ཐུགས་འཆར་ཡོད་པ་ཅིན་གསུང་གནང་ཟེར་ཞུ། ད་ད་རེས་ང་བཅས་ཏེ་དུས་རབས་21པ་གི་ནང་ལུ་ཏེ་རྐངམ་བཀལ་དོ་ཟེར་ཞུ་ནི། ང་བཅས་རྒྱལ་ཁབ་ཀྱི་མི་སེར་གྱིས་ཏེ་རྐངམ་བཀལ་དོ་ཟེར་ཞུ་ནི་ལགས། ད་དུས་རབས་21པ་དང་ཏེ་གཞན་མི་གི་དུས་རབས་ད་ལྟོ་འདས་པའི་གི་དུས་རབས་ནང་ལུ་ཁྱད་པར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དུས་རབས་21པ་འདི་ཏེ་གནམ་མེད་ས་མེད་འགྱུར་བ་སྦོམ་སྦེ་ར་འོང་དོ་ཟེར་ཞུ་ནི་ལགས། འདི་ང་བཅས་ར་གི་མི་རབས་ཀྱི་སྐབས་ལུ་ད་ང་བཅས་ཀྱི་ཨ་ལུ་བུ་ཚུ་གི་མི་རབས་ཀྱི་སྐབས་ལུ་འབྱུངམ་ཨིན་མས་ཟེར་ཞུ་ནི་ལགས། འཛམ་བུ་གླིང་གི་གནས་སྟངས་བལྟ་སྟེ་འབད་དེ་འབད་རུང་འགྱུར་བ་སྦོམ་སྦེ་ཡར་སོ་ཡི། རྒྱལ་ཁབ་ཀྱི་གནས་སྟངས་བལྟ་སྟེ་ར་འབད་དེ་འབད་རུང་འགྱུར་བ་སྦོམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་ང་བཅས་ད་ལྟོ་གི་ན་གཞོན་ང་བཅས་ར་གི་ཨ་ལུ་བུ་ཚུ་ཚུ་ད་ལྟོ་སློབ་གྲྭ་ནང་ལས་ཡོད་མི་ཚུ་གིས་འཛམ་བུ་གླིང་འདི་དུས་རབས་21པ་གི་འཛམ་བུ་གླིང་ཨིན། མ་འོངས་པ་འདི་དུས་རབས་21པ་གི་མ་འོངས་པ་ཨིན་ཟེར་ཞུ་ནི་ལགས། ད་ཁོང་ཨ་ནི་བཟུམ་སྦེ་འགྱུར་བ་སྦོམ་འགྱོ་བའི་གི་ཏེ་འཛམ་བུ་གླིང་ནང་ལུ་ཏེ་སྡོད་དགོཔ་འདྲཝ་ཅིག་འབད་བ་ཅིན་གདོང་ལེན་མ་འདྲཝ་ཏེ་གོ་སྐབས་མ་འདྲཝ་ལེན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་ལས་ང་བཅས་ཀྱིས་གྲ་སྒྲིག་འབད་དགོ་ཟེར་ཞུ་ནི་ལགས། ཏེ་གྲ་སྒྲིག་འབད་དགོ་པ་ཅིན་ཏེ་ཤེས་རིག་ལས་བརྟེན་ཏེ་གིས་སྦེ་ཏེ་གྲ་སྒྲིག་འབད་དགོ་པས་ཟེར་ཞུ་ནི། ཏེ་ད་རེས་ཨ་ནི་གྲ་སྒྲིག་འབད་ནི་གི་དོན་དག་ལས་ཏེ་ལེགས་བསྒྱུར་འགྱུར་བ་སྦོམ་སྦེ་འབདཝ་ད་ལུ་ཏེ་མི་སེར་དུམ་གྲ་ཅིག་ཏེ་འགྱུར་བ་ག་ཅི་ར་འབད་དེ་འབད་རུང་དུམ་གྲ་ཅིག་ཏེ་ཐེ་ཚོམ་ཆགས་པའི་ཨིན། ཏེ་ང་བཅས་ཀྱི་ང་ར་གི་གསོལ་འདེབས་འདི་ཏེ་མི་སེར་ཚུ་ཐེ་ཚོམ་ཆགས་མི་དགོ། ཏེ་འདི་སློབ་གྲྭ་ལྟེ་བ་འདི་ཏེ་ང་བཅས་ཀྱི་ཨ་ལུ་བུ་ཚུ་ཚུ་ཏེ་གྲ་སྒྲིག་འབདཝ་ཨིན། སློབ་གྲྭ་ལྟེ་བ་གི་ནང་ལས་ང་བཅས་ཀྱིས་ད་ལྟོ་སྙན་ཞུ་མཇལ་ལྟཝ་ད་ལུ་ཏེ་འདི་ཤེས་རིག་སྤུས་ཚད་ལྡན་པའི་གི་ཤེས་རིག་སྤྲོད་ཚུགས་པའི་གི་གོ་སྐབས་སྦོམ་སྦེ་ར་ཡོད་པའི་གི་ཏེ་སྙན་ཞུ་ནང་ལས་ཡང་དེ་སྦེ་ཨིན་མས། ང་བཅས་ཀྱི་སློབ་དཔོན་དང་དེ་ལས་དབུ་འཛིན་ཚུ་གིས་ཡང་དེ་སྦེ་ར་བཤདཔ་ཨིན་མས་ཟེར་ཞུ་ནི། ཏེ་ང་བཅས་ཀྱི་ཧོངས་ལས་རྩ་འགེངས་ཏེ་གིས་སྦེ་ར་ཏེ་ཕམ་རེ་རེ་བཞིན་དུ་གིས་ཨ་ལུ་བུ་ཚུ་གི་རྒྱུད་ལུ་ཏེ་སེམས་བཅོ་ཁ་རྐྱབ། སེམས་སྒྲིང་སྒྲིང་བཟོ། ཏེ་ལྕོགས་གྲུབ་བྱིན་ཏེ་གིས་སྦེ་རིག་པ་རིག་རྩལ་བྱིན་ཏེ་གིས་སྦེ་ཏེ་གྲ་སྒྲིག་སྦེ་ར་ཏེ་བཟོ་ནི་ཨིན་ཟེར་ཞུ་ནི་ལགས། ལགས་སོ་ལགས། བློན་པོ་ཏེ་ད་རེས་ཤེས་རིག་གི་ལས་རིམ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་སློབ་གྲྭ་ལྟེ་བ་གི་གནས་སྟངས་འདི་ཚུ་ཏེ་གཞི་བཙུགས་འབད་ཞིནམ་ལས་ཚུ་ཏེ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་ཁ་གསལ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས།